སྐུ་གཟུགས་བཟང་པོ་ལགས། འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་རྟོགས་བརྗོད་འཕྲོ་མཐུད་ཞུ་ནི་ཨིན་མི་དེ་ནང་ལུ་ད་རིས་ནཱ་ལས་མར་འབྲུག་གི་སྡེ་སྲིད་ཁྲི་རབས་20པ་བཀྲ་ཤིས་རྣམ་རྒྱལ་ཟེར་ཞུ་མི་འདི་གི་རྟོགས་བརྗོད་ཅིག་ཞུ་གེ་ལགས། ད་འབྲུག་གི་སྡེ་སྲིད་ཁྲི་རབས་20པ་བསོད་ནམས་རྒྱལ་མཚན་ཟེར་ཞུཝ་མས་ལགས། དང་པ་ཁོ་ཆུང་ཀུ་སྒང་གི་མཚན་འདི་ལགས། ད་ཁོ་འཁྲུངས་ས་འདི་འབད་བ་ཅིན་ཝང་ཚོ་ཆེན་བརྒྱད་ཀྱི་ནང་ལས་ཏེ་སྨད་ཝང་གི་ས་གོ་ནང་ལུ་ཏེ་ཝང་སི་སི་ཆུམ་གྱི་ཁྱིམ་ནང་ལས་ར་འཁྲུངས་ནུག་ཟེར་ཞུ་ནི། ད་ཁ་ཙ་ཞུ་ཡི་སྨོ་ལགས། སྡེ་སྲིད་ཁྲི་རབས་19པ་གི་ནུ་གཅུང་སྒབ་དཀརཔོ་ཟེར། ད་ཨ་ནི་སྒབ་དཀརཔོ་ཟེར་མི་འདི་གི་སྲས་ལུ་སྦེ་སྐུ་འཁྲུངས་འཁྲུངསམ་ཨིན་པས་ཟེར་ཞུ་ནི་ལགས། དེ་སྒང་ཁོ་ཆུང་ཀུ་སྒང་གི་མཚན་འདི་བཀྲ་ཤིས་རྣམ་རྒྱལ་ཟེར་དེ་སྦེ་ཞུ་སྟེ་སྦེ་སྡོད་ནུག་ཟེར་ཞུ་ནི་ལགས། ད་ཤུལ་ལས་འབདཝ་ད་སྡེ་སྲིད་ཀྱི་ཁྲི་ལུ་བཞུགསཔ་ད་ལུ་ཏེ་ཞབས་དྲུང་སྐུ་ཕྲེང་གསུམ་པ་དཔལ་འཇིགས་མེད་གྲགས་པའི་གི་ཞབས་ལས་སྦེ་འབད་ཞིན་ན་བསོད་ནམས་རྒྱལ་མཚན་ཟེར་དེ་སྦེ་མཚན་གསོལ་གནང་ནུག་ཟེར་ཞུ་ནི་ལགས། ད་ཁོ་ར་སྐུ་ན་ཆུང་ཀུ་གི་སྒང་ལས་ར་ཏེ་ཁོ་ར་གི་ཨ་ཁུ་འདི་སྤུ་ན་ཁ་གི་རྫོང་དཔོན་སྦེ་བཞུགས་ནི་འདི་གིས་སྡེ་སྲིད་ཁྲི་རབས་18པ་འདི་ཨིན་ལགས། ཏེ་ཁ་ཙ་ཞུ་མི་འདི། ཏེ་ཨ་ནི་སྦེ་བཞུགས་ནི་འདི་གིས་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་རྣམ་གཞག་ལུ་མཁྱེན་རབ་ཀྱི་ཏེ་རྩེ་མོ་སྦེ་ཏེ་རྒྱས་པ་སྦེ་གནམ་མེད་ས་མེད་མཁས་པ་སྦེ་ཏེ་ཁོ་ཡང་དེ་སྦེ་བཞུགས་ཅི་ཟེར་མས། ཁོ་རའི་ཨ་ཁུ་གི་བཀའ་དྲིན་ལས་བརྟེན་ཏེ་ཨིན་མས་ལགས། ཏེ་ཁོ་རའི་ཨ་ཁུ་འདི་དེ་སྒང་སྡེ་སྲིད་ཀྱི་ཁྲི་ལུ་བྱོནམ་ད་ཁོ་ར་ཏེ་ཚའོ་ངོ་མ་ཅིག་འབད་ནི་འདི་གིས་ཏེ་ཚའོ་བཀྲ་ཤིས་རྣམ་རྒྱལ་འདི་ཏེ་ཨ་ཁུ་འདི་སྡེ་སྲིད་ལུ་བྱོནམ་ད་སྡེ་སྲིད་ཀྱི་ཏེ་གཟིམ་དཔོན་སྦེ་བཞུགས་ཅི་ཟེར་མས་ལགས། ཏེ་སྡེ་སྲིད་ཀྱི་གཟིམ་དཔོན་གྱི་གོ་ས་ལུ་བཀལ་ཏེ་སྦེ་བཞག་ཅི་ཟེར། དེ་ལས་སྤྱི་ལོ་1792གནམ་ལོ་ཆུ་བྱི་གི་ལོ་ལུ་ཏེ་ཁོ་རའི་གི་ཨ་ཁུ་མི་དབང་སངས་རྒྱས་བསྟན་འཛིན་སྡེ་སྲིད་ཁྲི་རབས་18པ་མཆོག་འདི་སྐུ་སྙུང་སྟེ་སྦེ་ཏེ་སྐུ་རིམ་ག་དེམ་ཅིག་ཕུལ་ཏེ་འབད་ས་ཅི་རུང་ཏེ་དགོངས་པ་རྫོགས་སོང་ནི་འདི་གིས་ཏེ་དགོངས་པ་མ་རྫོགསཔ་ཅིག་ལས་ར་སྐུ་སྙུང་སྟེ་སྦེ་བཞུགས་པའི་གི་སྐབས་ལས་ར་ཁོ་སྡེ་སྲིད་ཀྱི་ཚབ་སྦེ་བསྐོས་ཏེ་སྦེ་གནང་ནུག་ཟེར་ཞུ་ནི་ལགས། དེ་སྦེ་གནངམ་ད་གཅིག་ཁར་ལུ་དེ་སྒང་མི་དབང་སྡེ་སྲིད་མཆོག་འདི་གིས་ཁོ་རའི་གི་སྐུ་ཚའོ་གོང་གཟིམ་བཀྲ་ཤིས་རྣམ་རྒྱལ་འདི་ཏེ་ཁོ་རའི་གཟིམ་དཔོན་སྦེ་ཡོད་དོ་མས་ལགས། ཨ་ནི་རྣམ་རྒྱལ་འདི་གདན་ས་སྤུ་ན་ཁ་ལུ་སྦེ་སྡེ་སྲིད་ཁྲི་རབས་20པའི་གི་ཁྲི་ལུ་མངའ་གསོལ་ནུག་ཟེར་ཨིན་མས་ལགས། དེ་སྒང་ཁོ་རའི་གི་སྐུ་ཚའོ་གོང་གཟིམ་བཀྲ་ཤིས་རྣམ་རྒྱལ་སྡེ་སྲིད་20པའི་གི་ཁྲི་ལུ་མངའ་གསོལ་ཏེ་སྦེ་འབདཝ་ད་ཟླཝ་དག་པ་ཅིག་ལས་ཏེ་ཡབ་སྡེ་སྲིད་19པ་ཁོ་རའི་ཨ་ཁུ་འདི་སྨོ་ཤིག་ལགས། ཁོ་ར་ཞིང་ལུ་བྱོན་སོང་ནི་འདི་གིས་ཡུན་མ་རིངམ་ཅིག་ཁར་ར་ཏེ་ཆགས་སྡང་ཕྱོགས་རིས་ཅན་འདི་ཚུ་གིས་ཏེ་སྦེ་འབད་ཞིན་ན་དེ་སྒང་དབུ་མཛད་སྐྱབས་ཆ་པ་ཟེར་མི་འདི་ཏེ་སྡེ་སྲིད་ཀྱི་ཁྲི་ལུ་བསྐོ་བཞག་གནང་སྟེ་སྦེ་སྡེ་སྲིད་ཁྲི་རབས་20པ་ཏེ་ཁོ་ར་སྐུ་གཟུགས་འདི་སྦེ་དེ་སྦེ་ཏེ་སྡོད་དགོ་པའི་གི་ལོ་རྒྱུས་ལེ་ཤ་ཅིག་ཡོད་ལགས། ཏེ་དེ་ཚུ་ཏེ་དེ་གི་དུས་ཚོད་འདི་ནང་ལུ་ཏེ་སྡེ་སྲིད་གཅིག་དགོངསམ་མ་ཞུཝ་ལས་གཅིག་བསྐོས་ད་པའི་གི་ལོ་རྒྱུས་ཨིན་མས་ལགས། དེ་སྒང་ཆགས་སྡང་ཕྱོགས་རིས་ཀྱིས་སྦེ་འབད་ཞིན་ན་ཁོ་ཁོ་རའི་གི་ཨ་ཁུ་འདི་གིས་སྦེ་ཏེ་སྡེ་སྲིད་ཀྱི་ཁྲི་ལུ་བསྐོས་ཏེ་ཡོད་ནི་འདི་གིས་ལོག་ཤུལ་ལས་ཏེ་ཆགས་སྡང་ཕྱོགས་རིས་ཀྱིས་སྦེ་ཁོ་སྡེ་སྲིད་ཀྱི་ཁྲི་ལུ་ལོག་ར་མ་ཁུག་ལས་ཏེ་དབུ་མཛད་སྐྱབས་ཆ་པ་ཟེར་མི་འདི་སྡེ་སྲིད་ཀྱི་ཁྲི་ལུ་བསྐོ་བཞག་གནང་སྟེ་སྦེ་སྡེ་སྲིད་ཁྲི་རབས་20པ་འདི་ཏེ་སྐུ་ངོ་གཉིས་སྦེ་ཟུང་འབྲེལ་སྦེ་བཞུགས་ནུག་ཟེར་ཨིན་མས་ལགས། སྡེ་སྲིད་ཁྲི་རབས་20པ་འདི་ཏེ་ནཱ་ལས་མི་ངོམ་གཉིས་སྦེ་བཞུགས་བཞུགསཔ་ཨིན་མས་ལགས། མི་ངོ་གཉིས་ཀྱི་ཏེ་སྡེ་སྲིད་སྦེ་ཏེ་དེ་སྦེ་བཞུགས་པའི་ལོ་རྒྱུས་ཨིན་མས་ལགས། དེ་ལས་སྤྱི་ལོ་1792གནམ་ལོ་ཆུ་བྱི་གི་ལོ་ལུ་གསོལ་ཐབ་སྤུ་ན་ཁ་ལུ་བཞུགསཔ་ད་མཁས་ཤིང་གྲུབ་པའི་གི་དབང་ཕྱུག་དེ་ཉིད་ཏེ་ད་དེ་སྒང་ཧེ་མ་ཏེ་ཁོ་དཀྱིལ་འཁོར་སློབ་དཔོན་སྦེ་བཞུགས་བཞུགས་པའི་ལོ་རྒྱུས་ཨིན་དོ་འོང་མས་ལགས། ཏེ་དཀྱིལ་འཁོར་སློབ་དཔོན་སྦེ་མ་བཞུགས་པའི་གི་ཧེ་མ་ལུ་ཁོ་དཀྱིལ་འཁོར་གྱི་སྡེ་ཚན་ནང་ལུ་བཞུགས་ཏེ་སྦེ་འབདཝ་ད་དེ་སྒང་དཀྱིལ་འཁོར་སློབ་དཔོན་འདི་ཏེ་འཇམ་དབྱངས་རྒྱལ་མཚན་ཟེར་ཏེ་དེ་རྗེ་མཁན་སྦེ་ར་བྱོན་ཡི་ལགས། ཏེ་འཇམ་དབྱངས་རྒྱལ་མཚན་འདི་གནམ་མེད་ས་མེད་ང་བཅས་ར་ཏེ་དཀྱིལ་འཁོར་གྱི་ལཱ་དེ་ལས་རི་མོ་གི་ལཱ་ཏེ་ང་བཅས་ར་ཐང་ཀ་བཞེངས་ནི་གི་ལཱ་ལུ་གནམ་མེད་ས་མེད་སྐུ་ཐང་བྲི་ནི་གི་ལཱ་ལུ་གནམ་མེད་ས་མེད་མཁས་པ་ཅིག་མས་པ། ད་ཨ་ནི་དེ་སྒང་ཏེ་དཀྱིལ་འཁོར་སློབ་དཔོན་འཇམ་དབྱངས་རྒྱལ་མཚན་སྦེ་བཞུགས་ནུག་ཟེར་ཨིན་མས། དེ་སྒང་དཀྱིལ་འཁོར་སློབ་དཔོན་འཇམ་དབྱངས་རྒྱལ་མཚན་མཆོག་འདི་ཏེ་གོ་གནས་ཏེ་ཨ་ནི་སྦེ་མཛད་དེ་སྦེ་བཞུགསཔ་ད་གྲྭ་ཚང་གི་རྡོ་རྗེ་སློབ་དཔོན་ལུ་ཏེ་མངའ་གསོལ་ཞུ་ཡི་ཟེར་ཨིན་མས་ལགས། དཀྱིལ་འཁོར་སློབ་དཔོན་ལས་སྦེ་འབད་ཞིན་ན་གྲྭ་ཚང་གི་རྡོ་རྗེ་སློབ་དཔོན་ལུ་མངའ་གསོལ་ཞུ་ནུག་ཟེར་ཨིན་མས། ཁོང་སྡེ་སྲིད་ཀྱི་ཁྲི་ལུ་བཞུགསཔ་ད་ལུ་ལགས། ད་དེ་གི་དུས་ཚོད་དེ་ནང་གོར་ཁ་རྒྱལ་ཁབ་ཏེ་མར་རྒྱ་གར་གོར་ཁ་གི་རྒྱལ་ཁབ་དང་བོད་ཀྱི་རྒྱལ་ཁབ་གཉིས་ཏེ་ཐུགས་དགོངས་མ་མཐུནམ་སྦེ་ཐུགས་སྣང་མ་མཐུནམ་ལས་བརྟེན་1787ལས་ཚུར་ཏེ་གོར་ཁ་གི་ཏེ་དམག་འདི་ཚུ་ཏེ་བོད་ལུ་འོང་སྟེ་སྦེ་འབད་ཞིན་ན་1791ཚུན་ཚོད་ལུ་ལོ་ལྔ་དེ་ཅིག་ར་གནས་ཏེ་སྦེ་སྡོད་ནུག། ལོ་ལྔ་དེ་ཅིག་ཏེ་ཨ་ནི་སྦེ་ཏེ་ཁོང་ར་བར་ན་ལུ་ཐུགས་མཐུན་ཏོག་ཏོ་མེད་པར་བྱེལཝ་ལོང་སྟེ་སྦེ་སྡོད་ནི་འདི་གིས་ཏེ་བོད་ཀྱི་ཏེ་ཕྱོགས་ལུ་སྡོད་མི་གི་ཏེ་ཡར་བོད་གཙང་ཕྱོགས་ལུ་མ་གི་ ཕྱོགས་གཏོགས་ཀྱི་དམག་མི་འདི་ཚུ་དང་རྒྱ་གར་གོར་ཁ་གི་མངའ་འོག་ལུ་བཙུགས་ཏེ་སྦེ་ཏེ་བོད་ཕྱོགས་གཏོགས་ཡར་བོད་གཙང་གི་ཕྱོགས་ཀྱི་འདི་ཚུ་གིས་གོར་ཁ་མངའ་འོག་ལུ་བཙུགས་ཞིནམ་ལས་ཚུར་བཀྲ་ཤིས་ལྷུན་པོ་གི་གདན་ས་འདི་ཏེ་བཅོམ་ཅི་ཟེར་མས་ལགས། ཡར་བོད་བཀྲ་ཤིས་ལྷུན་པོ་གི་གདན་ས་འདི་བཅོམ་མ་ཚད་དེ་སྒང་གོར་ཁ་གི་དམག་འདི་ཚུ་ཏེ་ག་ར་ལྷ་ས་ལུ་ལྷོད་དེ་སྦེ་འབད་ཞིན་ན་བོད་ཀྱི་རང་དབང་ལུ་ཉེན་ཁ་ཅིག་བྱུང་ཡི་ཟེར་མས་ལགས། དུས་ཚོད་ཨ་ནི་ཁར་ལུ་1791་ལུ་ཨིན་མས་ལགས། དེ་གི་དུས་ཚོད་དེ་ནང་ལུ་བོད་ཀྱིས་རྒྱ་ནག་ལས་ཏེ་དམག་རྒྱབ་འཚོལ་ཏེ་སྦེ་ཏེ་རྒྱ་དམག་འདི་ཚུ་1792་ཟླཝ་བཞི་པའི་གི་ནང་ལུ་ལྷ་ས་ལུ་ལྷོད་དེ་སྦེ་ཏེ་ནཱ་རྒྱ་གར་གོར་ཁ་གི་དམག་མི་འདི་ཚུ་བོད་ལས་བཏོན་བཏང་མ་ཚད་ཏེ་རྒྱ་ནག་གི་དམག་འདི་ཚུ་གོར་ཁ་གི་རྒྱལ་ས་ལུ་ཚུན་ཚོད་ལུ་ཏེ་ལྷོད་དེ་སྦེ་ཏེ་གོར་ཁ་གི་རྒྱལ་ཁབ་ལུ་ཉེན་ཁ་ཡང་སྦོམ་སྦེ་ར་བྱུང་ཡི་ཟེར་མས། དུས་ཚོད་ཨ་ནི་ཁར་ལུ། དེ་སྒང་གོར་ཁ་གི་རྒྱལཔོ་ལུ་ཞུཝ་ད་འཁྲིལ་ཏེ་སྦེ་འབད་ཞིན་ན་ཏེ་ད་གོར་ཁ་གི་རྒྱལ་ཁབ་ཟེར་མི་འདི་ཕར་ནེ་པཱལ་གྱི་ཏེ་ས་གོ་ནང་ཨིན་པས་ལགས། གོར་ཁ་གི་རྒྱལ་ས་ཀཱཐ་མན་ཌུ་ཟེར་ད་ལྟོ་ཡང་དེ་སྦེ་སླབ་ནི་ཡོད་པ་སྨོ་ཤ། ཏེ་གོར་ཁ་གི་རྒྱལཔོ་ལུ་ཞུཝ་ད་འཁྲིལ་ཏེ་སྦེ་གོར་ཁ་དང་ཏེ་རྒྱ་ནག་བོད་གསུམ་གྱི་བར་ན་ལུ་དེ་སྦེ་ཆིངས་ཡིག་ཅིག་འདུམ་འགྲིག་ཅིག་བཟོ་སྟེ་སྦེ་ནང་འགྲིག་བཟོ་མི་གི་གྲལ་ཁར་ལུ་དེ་སྒང་འབྲུག་གཞུང་གི་སྐུ་ཚབ་འདི་སྡེ་སྲིད་ཀྱི་དྲུང་ཆེན་སྦེ་ཡོད་མི་ཏེ་དོབ་ཤར་ལ་བྲག་འགོ་གི་ཆོས་རྗེ་ད་ཕར་སྤ་རོ་དོབ་ཤར་ལ་བྲག་འགོ་གི་ཆོས་རྗེ་དང་གོར་ཁ་རྒྱལ་པོ་གི་དབུ་བླ་ཏེ་འབྲུག་པའི་གི་བླ་མ་འཕྲིན་ལས་འབྲུག་རྒྱལ་ཟེར་མི་གཉིས་ཀྱིས་ཏེ་ཨ་ནི་ཁོང་གཉིས་ཀྱིས་སྦེ་ཏེ་གྲལ་ཁར་ལུ་གཏོགས་ཏེ་སྦེ་འབད་ཞིན་ན་གོར་ཁ་རྒྱལ་ཁབ་ཀྱི་རང་དབང་ལུ་ཉེན་ཁ་མེདཔ་སྦེ་ཏེ་ཁོང་གིས་དེ་སྦེ་བཟོ་མི་གི་ཏེ་གྲོགས་རམ་འདི་ཚུ་ཡང་མཛད་དེ་སྦེ་གནང་ཡི་ཟེར་མས། དུས་ཚོད་ཨ་ནི་གི་སྐབས་དེ་ལུ་ཁོང་མི་ངོམ་གཉིས་ཀྱིས་ལགས། དོབ་ཤར་ལ་བྲག་འགོ་གི་ཆོས་རྗེ་དང་དེ་ལས་ཏེ་གོར་ཁ་རྒྱལ་པོ་གི་དབུ་བླ་སྦེ་བཞུགས་ཏེ་ཡོད་མི་འབྲུག་པའི་གི་བླམ་འཕྲིན་ལས་འབྲུག་རྒྱལ་ཟེར་མི་གཉིས་ཀྱིས་ལགས། དུས་ཚོད་ཨ་ནི་ཁར་ལུ་དེ་སྒང་ཏེ་གོར་ཁ་གི་དམག་བོད་ལས་བཏོན་མི་གི་གྲལ་ཁར་ལུ་བོད་གཞུང་གི་བཀོད་ཁྱབ་ཀྱི་འོག་ལུ་ཏེ་འབྲས་ལྗོངས་པའི་ཏེ་གྲལ་ཁར་ལུ་གཏོགས་བཅུག་ཅི་ཟེར་མས། དེ་སྒང་གོར་ཁ་གི་དམག་འཁྲུག་ཏེ་ད་དམག་བྱེད་དེ་ཚར་གཅིག་ཆོདཔ་ད་ལུ་ཧེ་མ་1787གྱི་ལོ་ལུ་གོར་ཁ་ལུ་ཤོར་མི་གི་འབྲས་ལྗོངས་ཀྱི་ས་ཆ་དེ་ཚུ་ཏེ་ལོག་སྟེ་ཐོབ་ཅི་ཟེར་མས་ལགས། དུས་ཚོད་ཨ་ནི་ཁར་ལུ་ཚར་གཅིག་ལགས། ཏེ་ཧེ་མ་ཏེ་དེ་སྦེ་ཐོབ་སྟེ་འབད་ས་ཅིག་རུང་ཏེ་གོར་ཁ་དང་འབྲས་ལྗོངས་ཀྱི་དམག་དེ་ཚུ་དམག་འཁྲུག་གི་སྐབས་དེ་ལུ་བོད་ལུ་བྱོག་སྟེ་སྦེ་བྱོན་མི་གི་ཏེ་འབྲས་ལྗོངས་ལུ་གི་ཏེ་མི་དེ་ཚུ་ཏེ་འབྲུག་པའི་གི་མི་འདུག་ལགས། ད་ཨ་ནི་ཁར་ལུ་ཏེ་ང་བཅས་ར་ཨ་ནི་གི་གྲལ་ཁར་ལུ་དེ་སྒང་འབྲུག་བསྟན་འཛིན་རྣམ་རྒྱལ་ཟེར་མི་འདི་1793གྱི་ལོ་ལུ་ཏེ་བོད་ལུ་ཏེ་ཨ་ནི་དམག་གི་བྱེལཝ་ནང་ལུ་གཤགས་སོ་ཡི་ཟེར་མས། དེ་སྦེ་ཨིན་ཏེ་འབད་ས་ཅིག་རུང་དེ་སྒང་རྒྱལ་སྲིད་ཏེ་འབྲས་ལྗོངས་རྒྱལ་ཁབ་གི་ཏེ་རྒྱལ་པོ་བདུན་པ་གཙུག་ཕུད་རྣམ་རྒྱལ་ཟེར་མི་འདི་ཨིན་དོ་མས་ལགས། ད་ཨ་ནི་གིས་1785དང་1863ཚུན་ཚོད་ཀྱི་བར་ན་ལུ་བོད་ཀྱི་རྒྱབ་སྐྱོར་གྱི་ཐོག་ལུ་སྦེ་འབད་ཞིན་ན་རྒྱབ་སྐྱོར་འབད་དེ་ཏེ་བོད་ཀྱི་རྒྱབ་སྐྱོར་འབད་དེ་སྦེ་ཏེ་འབྲས་ལྗོངས་ལུ་ལོག་སྟེ་སྦེ་ཏེ་རྒྱལ་སྲིད་སྐྱོང་ནི་འགོ་བཙུགས་ཅི་ཟེར་མས་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་གིས་མཁྱེན་དགོཔ་ཅིག་ཏེ་འབྲས་ལྗོངས་རྒྱལ་ཁབ་འདི་ཏེ་ནེ་པཱལ་གྱི་མི་འདི་ཚུ་དང་ཅོག་ར་གཅིག་སྦེ་ཁ་སྐད་ཨ་ནི་སྦེ་རྐྱབ་སྡོད་མི་འདི་དེ་སྒང་ལས་ར་བྱོག་ཨ་ནི་སྦེ་ཡོད་ནི་འདི་གིས་ཏེ་ནེ་པཱལ་གྱི་མི་རིགས་འདི་ཚུ་དང་ཏེ་འབྲེལ་བ་འདུག་པ་ལགས། ད་མི་དབང་བསོད་ནམས་རྒྱལ་མཚན་གྱི་གདན་ས་སྤུ་ན་ཁ་ལུ་དེ་གི་དུས་ཚོད་འདི་ནང་ལུ་ཏེ་ཧེ་མ་གི་ལོ་རྒྱུས་ཨིན་པས་ལགས། ད་ཨ་ནི་ཞབས་དྲུང་རིན་པོ་ཆེ་གི་གོས་སྐུ་མཐོང་གྲོལ་ཆེན་པོ་ཏེ་གསར་བཞེངས་གནང་སྟེ་སྦེ་ཡར་ལྟག་ལས་ཀྱི་སྡེ་སྲིད་ཞུ་མི་བསོད་ནམས་རྒྱལ་མཚན་གྱི་ལོ་རྒྱུས་ཅིག་ཏེ་ཐོན་ནི་འདུག་ལགས། ཏེ་ཁོ་གིས་ཨ་ནི་ཏེ་གོས་སྐུ་གི་མཐོང་གྲོལ་ཆེན་པོ་གསར་བཞེངས་གནང་མི་གི་རབ་གནས་ལུ་དེ་སྒང་མཁན་ཆེན་སྐུ་བགྲེས་དཔལ་ཤེས་རབ་སེང་གེ་ཏེ་གདན་འདྲེན་ཞུ་སྟེ་སྦེ་འབད་ཞིན་ན་རབ་གནས་རྒྱས་ཤིང་རྒྱས་པ་སྦེ་ཏེ་མཛད་པའི་གི་དུས་ཚོད་དེ་དེ་སྒང་ཕོག་དོ་ཡོད་ཟེར་ཨིན་མས་ལགས། ཨ་ནི་ཁར་ཕོགཔ་ཨིན་པས་ཟེར། དེ་ལས་ཡུན་མ་རིངམ་ཅིག་ཁར་དཔལ་ཤེས་རབ་སེང་གེ་ཏེ་ཕར་ཐེད་ནཱ་ལེནྡྲ་ད་ལི་དགོན་པ་ཟེར་ཞུ་ས་གི་ས་གོ་དེ་ནང་ལུ་དགོངས་པ་ཆོས་ཀྱི་དབྱིངས་ལུ་གཤེགས་པའི་གི་སྐབས་དེ་ལུ་ཡང་ཏེ་སྐུ་གདུང་འདི་གདན་ས་སྤུ་ན་ཁ་ལུ་གདན་འདྲེན་ཞུ་སྟེ་སྦེ་ཏེ་དགོངས་རྫོགས་ཡང་མ་བཏུབ་བཏུབ་སྦེ་ཏེ་སྒྲུབ་སྟེ་སྦེ་གནང་ནུག་ཟེར་ཨིན་མས་ལགས། ད་འབྲུག་གི་སྡེ་སྲིད་དེ་གི་སྐབས་དེ་ལུ་གདན་ས་སྤུ་ན་ཁ་གི་བླ་མ་ལྷ་ཁང་གི་ནང་རྟེན་དེ་ཚུ་ཡང་ཏེ་བདེ་མཆོག་གི་དཀྱིལ་འཁོར་གསེར་ཟངས་ལས་གྲུབ་པའི་གི་ཏེ་གནམ་མེད་ས་མེད་ཏེ་རྒྱུ་ ག་ཅི་ར་འབད་རུང་ཁྱད་དུ་འཕགས་པ་སྦེ་ས་གཞི་དེ་དེ་སྦེ་གནང་སྟེ་སྦེ་ཕུལ་གནང་ཡི་ཟེར་མས། དེ་ལས་དོ་རུང་ཞབས་དྲུང་ཐུགས་སྤྲུལ་གསུམ་པ་དཔལ་འཇིགས་མེད་གྲགས་པ་1791་དང་1830་1794་གི་བར་ན་ལུ་ཨིན་མས་ལགས། གནམ་ལོ་འབད་བ་ཅིན་ཤིང་རྟ་ཟླཝ་10པའི་གི་ནང་ན་ལུ་ཏེ་མཁན་ཆེན་ཁྲི་རབས་17པ་སྦེ་བྱོན་མི་བྱམས་མགོན་ཡེ་ཤེས་རྡོ་རྗེ་དང་མི་དབང་སྡེ་སྲིད་བཀྲ་ཤིས་རྣམ་རྒྱལ་གྱི་འགོ་འདྲེན་གྱི་ཐོག་ལུ་སྦེ་འབད་ཞིན་ན་ཏེ་ངོས་འཛིན་འཁྲུལ་མེད་གྲུབ་སྟེ་སྦེ་གདན་ས་ལུ་ཏེ་གདན་འདྲེན་ཞུ་ཡི་ཟེར་མས་ལགས། ཞབས་དྲུང་ཐུགས་སྤྲུལ་གསུམ་པ་འཇིགས་མེད་གྲགས་པ་འདི་ལགས། ཏེ་གདན་འདྲེན་ཞུ་ཞིནམ་ལས་ཚུར་ཞབས་དྲུང་རིན་པོ་ཆེ་གིས་ཏེ་གསེར་ཁྲི་ལུ་བླ་མ་ཁྲི་པ་ཟེར་ཏེ་བླ་མ་ཁྲི་པ་རིམ་ཐེངས་10པ་སྦེ་ཏེ་མངའ་གསོལ་ཏེ་ཞུ་གནང་ཡི་ཟེར། དེ་གི་སྐབས་དེ་ལུ་ཞབས་དྲུང་སྤྲུལ་སྐུ་མཆོག་འདི་གིས་མི་དབང་སྡེ་སྲིད་བཀྲ་ཤིས་རྣམ་རྒྱལ་གྱི་མཚན་ལུ་བསོད་ནམས་རྒྱལ་མཚན་ཟེར་ཨ་ནི་ཁ་ཏེ་བཏགས་གནང་གནངམ་ཨིན་ཟེར་མས་ལགས། ད་སྡེ་སྲིད་ཁྲི་རབས་20པ་མི་དབང་བསོད་ནམས་རྒྱལ་མཚན་དང་དབུ་མཛད་སྐྱབས་ཆ་པ་གཉིས་སྡེ་སྲིད་མི་ངོམ་གཉིས་སྦེ་ཟུང་འབྲེལ་སྦེ་ཏེ་བཞུགས་ཏེ་ཡོད་ས་ལས་སྡེ་སྲིད་དབུ་མཛད་སྐྱབས་ཆ་པ་འདི་1795་གནམ་ལོ་ཤིང་གི་ལོ་ཡི་གི་ཏེ་སོས་ཐབ་སྤུ་ན་ཁ་ལུ་བྱོན་རནམ་ད་ཏེ་སྐུ་སྙུང་སྟེ་སྦེ་རྒྱལ་ས་ཐིམ་ཕུག་ལུ་ར་གཤགས་སོ་ཡི་ཟེར་མས་ལགས། དེ་འབད་ནི་འདི་གིས་1796་གནམ་ལོ་མེ་འབྲུག་ཟླཝ་དང་པའི་ནང་ལུ་མི་དབང་བསོད་ནམས་རྒྱལ་མཚན་ཡང་ཏེ་ནང་ཟིང་ལུ་བརྟེན་ཏེ་སྦེ་ཏེ་ཕར་སྡེ་སྲིད་སྐྱབས་ཆ་པའི་གི་ཕྱོགས་གཏོགས་འདི་ཚུ་གིས་ཏེ་ངལ་མ་རངསམ་སྦེ་ཏེ་དེ་གི་ནང་འཁྲུག་ལུ་བརྟེན་ཏེ་ཏེ་སྡེ་པའི་གི་ཁྲི་ལས་ཟུར་ཏེ་སྦེ་བཞུགས་དགོཔ་བྱུང་ཡི་ཟེར་ཨིན་པས་ལགས། དེ་སྒང་ཏེ་སྡེ་ཟུར་མི་དབང་བསོད་ནམས་རྒྱལ་མཚན་མཆོག་འདི་སྡེ་པའི་གི་ཁྲི་ལས་དགོངསམ་ཞུ་ཞིནམ་ལས་སྦེ་ཏེ་བྱཱར་ཐིམ་ཕུག་ལུ་ཏེ་ཡར་དབང་འདུས་རྩེ་ལུ་བཞུགསཔ་ད་དབང་འདུས་རྩེ་ལུ་སྦེ་བཞུགས། དེ་ལས་དགུན་སྤུ་ན་ཁ་ལུ་ཏེ་ཐང་རྫོང་ནང་ཡར་འཛམ་གླིང་དགའ་ཚལ་ཟེར་མི་འདི་ནང་ལུ་ཏེ་ཨ་ནི་གཉིས་ཀྱི་ས་གོ་ནང་ལུ་སྦེ་ཏེ་ཨ་ནི་སྦེ་སྡེ་པའི་གི་ཁྲི་ལས་ཟུར་ཏེ་སྦེ་ཨ་ནི་སྦེ་བཞུགས་ཅི་ཟེར་མས། དེ་སྒང་སྤུ་ན་ཁ་འཛམ་གླིང་དགའ་ཚལ་ལུ་བཞུགས་པའི་གི་སྐབས་དེ་ལུ་འབྲུག་པ་ཐམས་ཅད་མཁྱེན་པ་ཏེ་ཀུན་མཁྱེན་པདྨ་དཀར་པོ་གི་བཀའ་འབུམ་ཏེ་ཆོས་ཚན་265་ཚུན་ཚོད་ཀྱི་ཏེ་པོ་ཏི་འདི་ཚུ་ག་ར་ཆ་ཚང་སྦེ་ཏེ་པར་བརྐོ་སྟེ་སྦེ་ཏེ་སྦྱིན་བདག་མཛད་དེ་སྦེ་གནང་སྟེ་བཞུགས་ཅི་ཟེར་མས། སྡེ་པའི་ཁྲི་ལས་ཟུར་ཏེ་སྦེ་བཞུགས་པའི་གི་དུས་ཚོད་དེ་ནང་། དེ་ལས་1798་གནམ་ལོ་ས་རྟ་གི་ལོ་དེ་སྒང་སྤུ་ན་ཁ་གི་རྫོང་མེ་མཆོད་ཐེངས་གཉིས་པ་ཨ་ནི་ཁར་བཞེངས་བཞེངསམ་ཨིན་མས་ལགས། 1798་ལུ་སྤུ་ན་ཁ་གི་རྫོང་འདི་མེ་མཆོད་ཐེངས་གཉིས་པ་དེ་ཨ་ནི་ཁར་ལུ་བཞེངསམ་ལས་བརྟེན་ཏེ་སྦེ་ལོག་ཏེ་བཞེངས་ནི་གི་ཉམས་གསོ་གི་ཕྱག་ལཱ་ནང་ལུ་ཏེ་སྡེ་སྲིད་ཁྲི་ལས་ཟུར་ཏེ་སྦེ་བཞུགས་མི་འབྲུག་རྣམ་རྒྱལ་ཁོ་ར་མཉམ་རུབ་སྦེ་མཛད་དེ་སྦེ་དེ་སྦེ་མཛད་གནང་ཡི་ཟེར་མས་ལགས། ཏེ་ཨ་ནི་གི་དུས་ཚོད་དེ་ནང་སྤུ་ན་ཁ་འཛམ་གླིང་དགའ་ཚལ་ཕོ་བྲང་འདི་ཏེ་ཉམས་ཆག་ཏེ་ཤོར་ཏེ་ཡོད་མི་འདི་སྡེ་ཟུར་མི་དབང་བསོད་ནམས་རྒྱལ་མཚན་ཁོ་ར་གིས་ཏེ་ལོག་སྟེ་ར་གསར་བཞེངས་གནང་སྟེ་སྦེ་ཏེ་ཁོ་རའི་གི་གཟིམ་ཅུང་འདི་གི་མིང་ཏེ་བསོད་ནམས་དགའ་ཚལ་ཟེར་སླབ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་མས། ཨ་ནི་ཁར་བཏགས་བཏགསཔ་ཨིན་མས། ཏེ་ད་ལྟོ་ཡང་གཟིམ་ཅུང་དང་དེ་ཚུ་ཤུལ་ཅིག་མ་གཏོགས་གཟིམ་ཅུང་མེད་དེ་འབད་ས་ཅིག་རུང་སྤུ་ན་ཁ་བསོད་ནམས་དགའ་ཚལ་ཟེར་སླབ་མི་འདི་མིང་ཨ་ནི་ཁར་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་ཁར་ལུ་མིང་དེ་སྦེ་བཏགས་གནང་མི་གི་དུས་ཚོད་ནང་ལས་ཚུར་ཏེ་ཨ་ནི་ཁ་ལས་ཚུར་སྦེ་འགོ་བཙུགས་ཏེ་དེ་ལས་ལོག་སྤུ་ན་ཁ་གི་ཐང་རྫོང་ནང་ལུ་ཏེ་བཞུགས་ཏེ་སྦེ་ཡོད་མི་གི་ཏེ་གསུང་རབ་ཏེ་པར་ཤིང་འདི་ཚུ་ཡང་ཏེ་ག་ར་བསོད་ནམས་དགའ་ཚལ་ལུ་ཏེ་དེ་སྒང་ཨ་ནི་ཁར་ལུ་ཏེ་བཞེངས་ཨ་ནི་ཁར་ལུ་སྦེ་གདན་འདྲེན་ཞུ་ཞུཝ་ཨིན་ཟེར་མས་ལགས། དེ་ལས་1800་མས་ལགས། 1803་ལུ་སྡེ་སྲིད་ཁྲི་རབས་22པ་འབྲུག་རྣམ་རྒྱལ་དང་གཅིག་ཁར་ལུ་ཡང་ཏེ་ཟིང་འཁྲུག་གནམ་མེད་ས་མེད་ལངས་ཅི་ཟེར་མས་ལགས། ཟིང་འཁྲུག་ཏེ་ལངས་ཏེ་སྦེ་ཏེ་རྒྱལ་ཁ་ཐོབ་སྟེ་སྦེ་སྡེ་སྲིད་ཁྲི་རབས་ཏེ་23པའི་གི་ཁྲི་ཁར་ལུ་བྱོན་མི་གི་ལོ་རྒྱུས་འདི་ཚུ་ཡང་ཏེ་སྡེ་སྲིད་ཁྲི་རབས་23པའི་གི་མཛད་རྣམ་ནང་ལུ་བཀོད་དེ་སྦེ་ཡོད་ཟེར་མས་ལགས། དེ་ཚུ་ཏེ་ད་ནཱ་མར་འོག་ལས་མར་ལུ་ཐོན་འོང་ལགས། ད་གཙོ་བོ་ར་སྡེ་སྲིད་ཁྲི་རབས་20པ་འདི་ཁྲི་ཐོག་ལུ་བཞུགས་པའི་གི་མཛད་པ་རྟོགས་བརྗོད་ཅིག་ད་ལྟོ་ཆ་ཚང་ཞུ་ཚར་ཡི་ལགས། ད་སྡེ་སྲིད་ཀྱི་ཁྲི་ལུ་དུས་ཚོད་ནམ་བྱོན་ནུག་གོ་ཟེར་བ་ཅིན་འབྲུག་གི་རྒྱལ་རབས་ཧེ་མ་གི་དུས་ཚོད་ནང་ལུ་1792་ལུ་1799་ལུ་92 96་ཟེར་ཏེ་ཁག་ལེ་ཤ་ཅིག་བཀོད་དེ་སྦེ་དེ་སྦེ་འདུག་ལགས། དེ་འབད་ནི་དེ་གིས་མི་དབང་སྡེ་སྲིད་བསོད་ནམས་རྒྱལ་མཚན་འདི་སྤྱི་ལོ་འབད་བ་ཅིན་1792་ཀྱི་སོས་ཐབ་འདི་ཏེ་ཕར་སྤུངས་ཐང་ཁ་ལུ་བཞུགས་ས་ལུ་སྡེ་སྲིད་20པའི་གི་ཁྲི་ལུ་ཏེ་མངའ་གསོལ་ཞུ་སྟེ་སྦེ་འབད་ཞིན་ན་ཟླཝ་དག་པ་ཅིག་ལས་བརྒལ་བཞུགས་མ་ཚུགས་པས་ཟེར་མི་ཡར་ལྟག་ལས་ཞུ་ཡི་སྨོ་ཤིག་ལགས། དེ་ལས་དེ་གི་དུས་ཚོད་ནང་ལུ་དབུ་མཛད་སྐྱབས་ཆ་པ་ཟེར་མི་འདི་ཏེ་སྡེ་སྲིད་ཀྱི་ཁྲི་ལུ་བཀལ་ཏེ་སྦེ་ཏེ་ དུས་ཚོད་ཨ་ནི་ཁར་ལུ་སྡེ་པའི་གི་ཁྲི་ལུ་སྡེ་པ་གཉིས་སྦེ་བྱུང་ནུག་པ། ཏེ་དབུ་མཛད་སྐྱབས་ཆ་པ་ཡང་ཏེ་སྡེ་སྲིད་ཀྱི་ཁྲི་ཁར་ར་ཏེ་བཀོད་དེ་སྦེ་བཞག་སྟེ་འབད་ས་ཅིག་རུང་ཏེ་ཁོ་ཏེ་སྙུང་སྟེ་སྦེ་དགོངས་པ་རྫོགས་སོ་ནུག་ཟེར། ཨ་ནི་འབད་ནི་འདི་གིས་1795གནམ་ལོ་ཤིང་ཡོས་ཀྱི་ལོ་ཚུན་ཚོད་ལུ་འབད་ནི་འདི་གིས་སྡེ་སྲིད་ཟུང་འབྲེལ་དང་ཤིང་ཡོས་ཀྱི་ལོ་གི་མཇུག་ལུ་དབུ་མཛད་སྐྱབས་ཆ་པ་གཤགས་ཏེ་སྦེ་བསོད་ནམས་རྒྱལ་མཚན་ལོག་སྟེ་ར་རང་དབང་ཅན་ལུ་ཏེ་ཁོ་ར་སྡེ་སྲིད་ཁྲི་གཅིག་ལུ་ཏེ་དབང་ཚད་བསྒྱུར་ཏེ་སྦེ་འབད་མི་གི་དུས་ཚོད་འདི་1796གནམ་ལོ་མེ་འབྲུག་ཟླཝ་དང་པ་ཚུན་ཚོད་ལུ་ཏེ་སྡེ་པའི་གི་ཁྲི་ལུ་བཞུགས་པའི་གི་ཤུལ་ལས་ཏེ་དོ་རུང་ནང་འཁྲུག་ལུ་བརྟེན་ཏེ་སྦེ་དགོངས་ཞུ་མཛད་ཡོདཔ་ལས་ཏེ་ལོ་ཚད་འདི་ལོ་འཁོར་ག་དེམ་ཅིག་བཞུགས་ནུག་གོ་ཟེར་བ་ཅིན་ཏེ་1792ལས་1796ཟེརཝ་ད་ལུ་ཏེ་གཉིས་ལས་ཏེ་ད་གསུམ་བཞི་ལྔ་དྲུག་ཟེརཝ་ད་ཏེ་ཨ་ནེམ་ཅིག་བཞུགས་ནུག། 1792ལས་1796ཟེར་ཏེ་ཨ་ནི་སྦེ་རྩིས་དགོ་པས་ཟེར་ཞུ་ནི། ཨ་ནེམ་ཅིག་ཚུན་ཚོད་བཞུགས་ནུག་ཟེར་ཞུ་ནི། ལགས་སོ་ལགས། ད་ད་རིས་འབྲུག་གི་སྡེ་སྲིད་ཁྲི་རབས་20པ་འདི་གི་མཛད་པ་རྟོགས་བརྗོད་དེ་ཆ་ཚང་ཅིག་ཞུ་ཚར་ཡི་ཟེར་ཞུ་དོ་ལགས། ལགས་སོ།